དྲི་བ་ལྔ་པ་གི་ཐད་ཁར་ཡོདཔ་ད་ལུ་ཆུ་མིག་ར་འདེམས་ཁོངས་ཀྱི་འཐུས་མི་གིས་སྦེ་བློན་ཆེན་ལུ་དྲི་བ་ཅིག་ཡོདཔ་མས། ཏེ་དྲི་བ་འདི་བཀོད་ད་ལགས། ལགས་སོ་ལགས། མི་རྗེ་ཚོགས་དཔོན་མཆོག་ལུ་དང་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་མཆོག་ལུ་དྲི་བ་ཕུལ་ནི་གི་གོ་སྐབས་གནང་མི་འདི་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། ད་ཐད་ཀར་དུ་ང་རའི་གི་དྲི་བ་འདི་འབད་བ་ཅིན་ད་ང་བཅས་ར་གི་རྒྱལ་གྲོང་གི་ལཱ་གཡོག་གི་གནས་སྟངས་ཀྱི་གནས་ཚད་ཅིག་ཏེ་ག་དེམ་ཅིག་ཁར་ལྷོད་དེ་ཡོད་ག་ཏེ་མི་རྗེ་གི་ནང་ལུ་ཞུ་དགོ་པའི་གི་དྲི་བ་ཨིན་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་རྒྱབ་ཁུངས་མདོར་བསྡུས་ཅིག་ཞུ་བ་ཅིན་ང་བཅས་ར་སྤྱི་གཙུག་གི་ཉི་ཟླ་མི་དབང་མངའ་བདག་རིན་པོ་ཆེ་གི་མཆོག་གི་ཞལ་ལས་ཡང་ཏེ་ས་གནས་ཀྱི་གཞུང་འདི་ཆུང་ཀུ་ཅིག་དང་དམའ་ཤོས་ཅིག་མེན་ཟེར། མི་སེར་དང་མི་སེར་གྱི་རེ་བ་དང་རེ་འདུན་སྒྲུབ་ནི་གི་དོན་ལུ་ཏེ་འབྲེལ་བ་འཐབ་ས་གི་གཞུང་རྩ་ཆེ་ཤོས་ཅིག་དང་ཏེ་ཐག་ཉེ་ཤོས་ཅིག་ས་གནས་ཀྱི་གཞུང་ཨིན་ཟེར་དེ་སྦེ་བཀའ་གནང་སྟེ་འདུག་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་སྤྱི་ཚོགས་གསུམ་པའི་གི་ཚོགས་ཐེངས་དང་པའི་གི་སྐབས་ལུ་ཡང་ང་བཅས་ར་སྐྱབས་ཆ་བོང་སྒོ་གི་ཆེ་བསྟོད་ཅན་གྱི་འཐུས་མི་གིས་སྦེ་ཏེ་རྒྱལ་གྲོང་འདི་ཚུ་རང་འཇགས་ཏེ་ཞི་གཡོག་ནང་ལུ་ཏེ་ད་ཞི་གཡོག་སྤྱིར་བཏང་དང་ཅོག་ར་འཐདཔ་སྦེ་བཞག་དགོ་པའི་གི་གྲོས་དོན་ཅིག་ཕུལ་འབདཝ་ད་ལུ་ཏེ་ང་བཅས་ར་ཚོགས་མང་ཡོངས་ཀྱིས་ཡང་དེ་ལུ་རྒྱབ་སྐྱོར་ཅིག་ཕུལ་སྦེ་ཏེ་ནཱ་ལས་ཏེ་དེ་སྦེ་གྲོས་གཞི་གནང་ཡི་ཟེར་ཞུ་ནི་ལགས། ལྷག་པར་དུ་ཡང་ནང་སྲིད་ལྷན་ཁག་གི་འོག་ལུ་ཡོད་པའི་ས་གནས་གཞུང་གི་ལས་ཁུངས་ཀྱི་ཁ་ཐུག་ལས་2019ལུ་ཏེ་ཁོང་གི་ཁ་ཐུག་ལས་ཞིབ་འཚོལ་ཅིག་གནང་ནུག་ཟེར་ཞུ་ནི་ལགས། ཞིབ་འཚོལ་དེ་ཡང་རྫོང་ཁག་20དང་རྒེད་འོག་205། དེ་ལས་སྤྱི་འོག་48དེ་ཅིག། ལྷག་པར་དུ་ཡང་ཁྱིམ་གུང་པ་འབད་བ་ཅིན་གུང་པ་480དེ་ཅིག་དང་གི་མི་སེར་དེ་ཚུ་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་རྒྱལ་གྲོང་དེ་ཚུ་གིས་ང་བཅས་ར་གི་རྒེད་འོག་ནང་ལས་ཕར་ཕྱག་དང་ཞབས་ཏོག་ཞུ་ཡི་གི་ནམ་དུས་ལུ་མི་སེར་གྱི་རེ་བ་དང་རེ་འདུན་དེ་ཚུ་ཞབས་ཏོག་དེ་ཚུ་ག་དེ་སྦེ་གི་སྒྲུབ་ཚུགས་དོ་ག་ཟེར་བའི་གི་ཞིབ་འཚོལ་འབདཝ་ད་ལུ་མི་སེར་བརྒྱ་ཆ་ལས་93དེ་ཅིག་གིས་ཁོང་གི་རེ་བ་དང་རེ་འདུན་དེ་ཚུ་བསྐང་ཚུགསཔ་སྦེ་མི་སེར་གྱིས་ཏེ་དེ་སྦེ་ཞུ་བ་ཕུལ་ནུག་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ང་བཅས་ར་གི་ས་གནས་ཀྱི་གཞུང་བཙག་འཐུ་ལས་གྲུབ་པའི་གི་འགོ་ཁྲིདཔ་དེ་ཚུ་གི་ཁ་ཐུག་ལས་ར་འབད་རུང་ཏེ་ཁོང་ལུ་རྒྱལ་གྲོང་འདི་མེད་ཐབས་མེདཔ་ཅིག་ཨིན་པའི་གི་ཏེ་གཞུང་ལུ་གྲོས་འབུལ་དེ་སྦེ་ཕུལ་ནུག་ཟེར་ཞུ་ནི། ལྷག་པར་དུ་ཡང་ང་བཅས་ར་རྫོང་བདག་གི་གྲོས་དོན་དང་དེ་ལས་རྒེད་འོག་205གི་འགོ་ཁྲིདཔ་དེ་ཚུ་གི་གྲོས་དོན་གྱི་ཞལ་འཛོམས་ནང་ལས་ཡང་ཏེ་ད་རྒྱལ་གྲོང་འདི་མེད་ཐབས་མེདཔ་ཅིག་ཨིན་པ་ལས་བརྟེན་ཏེ་གཞུང་གི་ཁ་ཐུག་ལས་རང་འཇགས་བཞག་དགོ་པའི་གི་ཏེ་གྲོས་དོན་དེ་སྦེ་ཕུལ་ཏེ་འདུག་ཟེར་ཞུ་ནི་ལགས། དེ་ལས་བརྟེནམ་ད་ལུ་ཏེ་ད་ང་བཅས་ར་གི་ཏེ་ད་ས་གནས་ཀྱི་གཞུང་གི་ནང་ལུ་ཏེ་ད་བཙག་འཐུ་ལས་གྲུབ་པའི་གི་འགོ་ཁྲིདཔ་དེ་ཚུ་ལོ་ལྔ་ལྔའི་བར་ན་སོར་ཡི་ར་འགྱོཝ་ཨིན་པས་ལགས། དེ་ནང་ལུ་གཏན་འཇགས་སྦེ་ཕྱག་ཞུ་མི་ཅིག་འདི་ཏེ་ང་བཅས་ར་གི་རྒྱལ་གྲོང་འདི་ཨིན་པ་ལས་བརྟེན་ཏེ་ད་རྒྱལ་གྲོང་གི་ཏེ་ད་ལཱ་གི་གནས་ཡུན་དང་གནས་སྟངས་ག་ཅི་བཟུམ་ཅིག་ལྷོད་དེ་ཡོད་ག་ཏེ་གཞུང་གི་ཁ་ཐུག་ལས་ད་ལྟོ་ཕྱག་ལཱ་མཛད་དེ་གིས་སྦེ་ཏེ་ད་ག་དེམ་ཅིག་ཁར་ལྷོད་དེ་ཡོད་ག་ནཱ་ལས་ཕར་གཏན་འཇགས་ཞི་གཡོགཔ་སྦེ་བཞག་ནི་ཨིན་ན་མེན་ན་དེ་ཚུ་གི་སྐོར་ལས་ཏེ་ད་གནས་ཚུལ་ཅིག་ང་བཅས་ར་གི་ཏེ་གཞུང་གི་དབུ་ཁྲིདཔ་མི་རྗེ་བློན་ཆེན་མཆོག་གིས་ནཱ་ཚོགས་མང་ལུ་ཕུལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། དེ་གི་ལན་ཕུལ་ནི་གི་དུས་ཚོད་འདི་བློན་ཆེན་ལུ་ཕུལ་གེ་ལགས། ལགས་སོ་ལགས། ཡང་ཅིག་ཏུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ས་གནས་གཞུང་ཁག་ཆེཝ་མ་ཆེཝ་གི་ལོ་རྒྱུས་ང་ནཱ་ད་འགྲེལ་བཤད་ཞུ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་རབས་ནང་ཚུད་པའི་གི་ལཱ་ཅིག་ད་རེས་གཞུང་གསུམ་མམ་གྱིས་སྦེ་ང་བཅས་ཀྱིས་སྦེ་ཏེ་ས་གནས་གཞུང་འདི་ཚུ་ག་ར་ཏེ་མ་དངུལ་སྤྱོད་ཐངས་ཀྱི་དབང་ཚད་བརྒྱ་ཆ་ལས་བརྒྱ་ཆ་ཁོང་རའི་ཕྱག་ལུ་ཕུལ་ཚུགས་ནི་འདི་གིས་ཏེ་ཁོང་རའི་ལཱ་འབད་དགོ་བཞག་དགོ་འདི་ཟེར་གནང་སྦྱིན་འདི་གིས་ཏེ་ཁོང་གི་རེ་འདོད་འདི་ཚུ་ལེགས་ཤོམ་སྦེ་བསྐང་ཚུགསཔ་སྦེ་མི་སེར་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་ཡར་རྒྱས་གོང་འཕེལ་གྱི་འཆར་གཞི་འདི་ཚུ་དུས་དང་དུས་སུ་ལུ་ཏེ་འགྱུར་བ་འབག་འོང་དགོ་རུང་ནཱ་ཐིམ་ཕུག་རྒྱལ་ས་ལྟེ་བ་གི་གཙུག་སྡེ་ཚུ་དང་གཅིག་ཁར་གསུང་གྲོས་གནང་མ་དགོ་པར་ལོ་གཅིག་གི་མ་དངུལ་འདི་ཁོང་གི་ཕྱག་ལུ་ལྷོད་པའི་སྒང་ལས་ཁོང་ལཱ་འབད་དགོ་བཞག་དགོ་འདི་ཏོག་ཏོ་ཨིན་མས་ཟེར་མི་འདི་ཏེ་རྒེད་འོག་205གི་འགོ་ཁྲིདཔ་ག་ར་གིས་དེ་སྦེ་ར་གསུང་གནང་དེས་ཟེར་ཞུ་ནི་སྦེ་ཨིན་ལགས། ད་མི་སྟོབས་ཀྱི་ང་བཅས་བཅའ་ཁྲིམས་ནང་ར་མི་སྟོབས་ཀྱི་ཚད་འདི་ལངམ་སྦེ་རྒྱབ་སྐྱོར་ལངམ་སྦེ་ཕུལ་དགོ་ཟེར་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་མདང་ཞག་ང་ར་ཞུ་ནི་གི་མནོ་བསམ་ཅིག་བཏང་སྦེ་ལོག་བཞག་ད་ཡི་ལགས། ང་བཅས་ནཱ་ལུ་ཁྲིམས་བརྩམ་ད་ལུ་ཡང་དུམ་གྲ་རེ་ཐུགས་ལུ་དྲན་པ་དུམ་གྲ་རེ་བཟུང་དགོ་པའི་ཁག་ཆེ་ཟེར་ཞུ་ནི་སྦེ། ཞི་གཡོགཔ་གི་མི་རྒྱབ་སྐྱོར་ལངམ་སྦེ་ཕུལ་དགོ་ཟེར་མི་གི་བཅའ་ཁྲིམས་ནང་ག་ར་བཙུགས་བཞག། ཞི་བའི་བཅའ་ཁྲིམས་ནང་ལུ་ཞི་གཡོགཔ་ག་དེ་སྦེ་འབད་ན་གདམ་འཐུ་ག་དེ་སྦེ་རྐྱབ་ན་ག་ཏེ་དང་ག་དེ་སྦེ་བཏང་ན་གི་དབང་ཚད་འདི་བརྒྱ་ཆ་ལས་བརྒྱ་ཆ་རྒྱལ་གཞུང་ཞི་གཡོག་ལྷན་ཚོགས་ལུ་གནང་བཞག་སྦེ་འབད་བའི་སྒང་ལས་སྟབས་མ་བདེཝ་འདི་ར་ནཱ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ད་ད་ལྟོ་གི་དྲི་བ་འདི་ཐད་ཀར་དུ་འབད་བ་ཅིན་རྒྱལ་གྲོང་འདི་ཚུ་གཏན་འཇགས་ཀྱི་ཞི་གཡོགཔ་ལུ་བཞག་ནི་གི་འཆར་གཞི་ཅིག་ལམ་ལུགས་ཅིག་ག་དེ་སྦེ་བཟོ་དོ་ག་ཟེར་བཀོད་གནངམ་ཨིན་མས་ལགས། ཏེ་ད་དེ་དྲི་བ་འདི་ ཏེ་བཀོད་ནི་གི་དབང་ཚད་ཅིག་ང་ལུ་ཡོད་པ་ཅིན་ང་གིས་དེ་སྦེ་ར་བཀོད་བཀོདཔ་འོང་ཟེར་ར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། དྲི་བ་ར་འདི་ལེགས་ཤོམ་ཨིན་མས་ཟེར་ཞུ་ནི་སྦེ་ཨིན། ལན་འདི་མ་པ་བཅུད་མ་ཚང་ཚངམ་སྦེ་ད་ཅི་དང་པམ་དྲི་བ་དང་པམ་ནང་ཚུད་སོངམ་བཟུམ་ཅིག་སྦེ་འབད་ཡི་ལགས། ང་བཅས་ར་གི་ཧོངས་ལས་ཨིན་རུང་ཏེ་བཞག་ད་པ་ཅིན་ལེགས་ཤོམ་འོང་ནི་བཟུམ་སྦེ་ཚོརཝ་མས་ཟེར་མནོ་ཡི་ལགས། ལན་ང་བཅས་ར་2019གི་ལོ་རྒྱུས་ཞུ་ན་ཏེ་ཐུགས་བདེན་ལགས། ཚོགས་ཁང་ནང་ལུ་གསུང་གྲོས་རྒྱས་ཤིང་རྒྱས་པ་གནང་ཡི། རྒྱལ་དྲུང་གི་སྐོར་ལས་ནཱ་ལས་གྲོས་ཆོད་བཏོན་གནང་ཡི་ཟེར་ཞུ་ནི་སྦེ་ཨིན་ལགས། བཞག་དགོཔ་སྦེ་ཐོན་སོ་ཡི་ཟེར་ཞུ་ནི་སྦེ་ཨིན། ཚོགས་ཁང་ལས་གནང་མི་གི་བཞག་དགོ་པའི་གི་གནང་བ་འདི་ང་བཅས་ཀྱི་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ཞུཝ་ད་ལུ་རོགས་ཀྱིས་སེལ་མ་བཏུབ་ཟེར་ཞུ་ནི་སྦེ་ཨིན། སེལ་མ་བཏུབ་མི་འདི་ཁུངས་ཧིང་སངས་ས་འདུག་ལགས། ཞི་བའི་གི་བཅའ་ཁྲིམས་དང་ཞི་བའི་གི་སྒྲིག་གཞི་2018དང་བསྟུནམ་ད་ལུ་ཏེ་དབང་ཚད་འདི་ཁོང་གི་ཕྱག་ལུ་ཨིན་མས། སྒྲིག་གཞི་ནང་བཀོད་ཚར་ཞིནམ་ལས་ཏེ་ཁོང་དེ་དང་བསྟུན་ཏེ་འབད་ནི་ཨིན་ཟེར། བཞག་དགོ་པ་ཅིན་ང་བཅས་བཅའ་ཁྲིམས་འདི་ཚུ་འདི་ག་ར་བཅའ་གནང་ཟེར་གསུང་གནངམ་མས་མས། ཨ་ནི་སྦེ་འབད་ནི་ལས་དེ་རུང་ཁོང་བདེན་མས་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་སྔོན་མ་གི་དོན་ན་ཚོགས་ཁང་ནང་ལས་གནང་མི་བཀའ་རྒྱ་ལུ་གནས་མ་ཚུགས་མི་འདི་ཏེ་ང་བཅས་ཀྱིས་ཕྱག་མ་ཞུཝ་མེན་ཟེར་ཞུ་ནི་སྦེ། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་ཕྱག་མ་ཞུཝ་མེན་ལགས། ཕྱག་རུང་ཁོང་ར་གིས་ཞུ་དགོ་མི་གི་གནད་དོན་དང་བསྟུན་ཏེ་ར་ཞུ་དགོ་མི་གི་ལམ་ལུགས་དང་བསྟུན་ཏེ་ར་ཞུ་སྟེ་ཡོད་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ལན་ཐད་ཀར་དུ་ཞུ་བ་ཅིན་ཞིབ་གསལ་ང་བཅས་ཀྱིས་2019གི་ཤུལ་ལས་གསུང་གྲོས་བྱུང་ཚརཝ་ད་ལུ་ཏེ་ད་རྫོང་བདག་ཁལ་གཅིག་དང་གཅིག་ཁར་གསུང་གྲོས་གནང་ཡི། དེ་ལས་རྒེད་འོག་གཉིས་དང་ལྔ་གི་འགོ་ཁྲིདཔ་ཚུ་དང་གཅིག་ཁར་གསུང་གྲོས་གནང་ཡི། ག་ར་གིས་དགོཔ་སྦེ་ར་སླབ་མས་ལགས། ད་རུང་རྒྱལ་དྲུང་ཁོང་ར་ཆ་ཁྱབ་ཀྱི་ཧོངས་ལས་འདི་ཐད་རི་བ་རི་དགོཔ་སྦེ་ར་སླབ་འོང་ལགས། ད་ཨ་ནི་འབདཝ་ལས་བརྟེན་བསྟན་སྐྱོང་གི་ནང་ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སེལ་མ་བཏུབ་ལགས། ཏེ་སེལ་མ་བཏུབ་ཞིནམ་ལས་ང་བཅས་ཀྱིས་ཞུ་ནི་གི་གོ་སྐབས་ཅིག་མ་ཐོབ། ད་ཨ་ནི་འབདཝ་ད་ང་བཅས་ཁོང་ཁག་འབག་གི་ནང་སྦེ་བཞག་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁག་འབག་གི་སྦེ་ནང་བཞག་སྟེ་ནང་སྲིད་ལྷན་ཁག་གི་ཧོངས་ལས་བཀའ་རྒྱ་འདི་གནང་བཞག་ཡི། ཨ་ནི་ཁོང་གི་ཁག་འབག་གི་གནས་ཡུན་འདི་ད་སང་ཕོད་དབྱིན་ཟླ་གསུམ་པ་བཞི་པ་ནང་རྫོགསཔ་ཨིན་ལགས། ད་ཨ་ནི་རྫོགསཔ་ད་ག་དེ་སྦེ་འབད་ན་ཟེར་ད་རུང་གསུང་གྲོས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ཁག་འབག་འདི་ད་ལྟོ་རྒྱལ་ཁབ་ནང་གི་ཁག་འབག་ནང་ལཱ་འབད་མི་འདི་ཚུ་གི་གྲས་ལས་ཨ་ནི་རྒྱལ་དྲུང་འདི་ཚུ་དང་ཏེ་ང་བཅས་ར་གི་ནོན་ཕོར་མཱལ་ཨེ་ཇུ་ཀེ་ཤཱན་ནང་གི་འདི་ཚུ་མས་ལགས། ད་ཨ་ནི་གི་ཚུ་ནང་ཨིན་པ་ཅིན་ཏེ་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ལས་བཀའ་རྒྱ་ཅིག་ཧིང་སངས་ས་སྦེ་མིན་ནུག། ཏེ་འབྲེལ་བ་ཡོད་པའི་གི་ལྷན་ཁག་འདི་ཚུ་གི་བཀའ་རྒྱ་གི་ཐོག་ལས་སྦེ་ར་ཏེ་ཁག་འབག་གི་ཐོག་ལུ་བཞག་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་གཉིས་འདི་ག་དེ་སྦེ་འབད་ནི་ད་རུང་ནཱ་བུ་གིས་ག་ནི་གསུང་ནི་མེད་པ་ཅིན་ད་རུང་རྒཔོ་འདི་ཚུ་ལུ་དྲིས་ཞིནམ་ལས་ད་རྒཔོ་གི་ད་རེས་བཙག་འཐུ་འགྱོ་བའི་སྒང་ཡོད། ཁོང་གི་བཙག་འཐུ་འདི་མཇུག་བསྡུ། རྒཔོ་བཙག་འཐུ་ལས་གྲོལ་མི་འདི་ཚུ་ཡིག་ཚང་ནང་ལྷོད་ཞིནམ་ལས་ང་བཅས་ཁོང་དང་གཅིག་ཁར་ཁ་སླབ་སྦེ་ད་རུང་ཁོང་གིས་དགོ་པས་ཟེར་ར་ཞུ་བ་འདི་དེ་སྦེ་ར་འོང་ཟེར་ར་མནོཝ་མས་ལགས། ད་ཨ་ནི་དགོ་པས་ཟེར་འབད་བ་ཅིན་ད་རུང་ཁག་འབག་གི་དོན་ལུ་ང་བཅས་ཀྱིས་ཕུལ་ནི་གི་ལས་རིམ་ཅིག་སྒྲིག་ད་པ་ཅིན་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཧོངས་ལས་དེ་ལུ་མ་བཏུབ་པའི་གསུང་ནི་མི་དགའ་ཟེར་ང་བཅས་ཀྱིས་དྲིས་ཡི་ཟེར་ཞུ་ནི་སྦེ་ཨིན་ལགས། དེ་གུ་ཁོང་གིས་ད་ལྟོ་མི་བཏུབ་ཟེར་མི་གསུང་མས། བཏུབ་ཟེར་མི་གསུང་མས། ད་གིན་ང་བཅས་ར་ཤུལ་ལས་ཁ་སླབ་སྟེ་འབད་གེ་ཟེར་ར་དེ་སྦེ་གསུང་གནང་མི་མས་ཟེར་ཞུ་ནི་སྦེ་ཨིན། ད་ཨ་ནི་འབད་ནི་ད་ལྟོ་ངེ་གི་ལན་འདི་ད་ཨ་ནེམ་ཅིག་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། རྒྱལ་དྲུང་འདི་ཁག་ཆེ། རྒྱལ་དྲུང་གི་འབྱུང་ཁུངས་ང་བཅས་ཀྱིས་ཏེ་ར་ཧུང་ཕྱེ་ད་ཡི་ལགས། ཏེ་ང་བཅས་ར་དང་ཕུ་འབད་བ་ཅིན་ཏེ་རྒྱལ་དྲུང་དང་རྒཔོ་འདི་ཚུ་ལུ་ག་ནི་ཐོབ་ཐང་མིན་ནུག། མི་མང་གི་ཞབས་ཏོག་ངོ་མ་ཅིག་ཁོང་གིས་ཞུ་སྡོད་ནུག། ཁ་ཐུག་འུ་ལག་འགྱོ་མ་དགོཔ་ཅིག་གི་དབང་ཚད་ཅིག་ར་ཨིན་མས་ཁོང་ལུ། ཏེ་ཨ་ནི་རྒཔོ་གི་ཏེ་ད་རེས་ནངས་པ་གི་དེང་སང་འབད་བ་ཅིན་པི་ཨེ་ཟེར་སླབ་མས། རྒཔོ་གི་ཕྱག་ཞུ་མི་བཟུམ་ཅིག་སྦེ་ཏེ་རྒཔོ་མང་ཤོས་གོ་ཤེས་ཉན་ཤེས་སྦེ་ཡི་གུ་འབྲི་ལ་མ་ཤེས་རེ་འབདཝ་ད་ཏེ་རྒཔོའི་དྲུང་ཡིག་ཟེར་སྦེ་སྡོད་ནུག་ལགས། ཏེ་རྒཔོའི་དྲུང་ཡིག་འདི་ད་རེས་རྒྱལ་དྲུང་ཟེར་འདུག། རྒེད་འོག་ནང་གི་དྲུང་ཡིག་སྦེ་སྡོད་ནུག་ལགས། ད་ཏེ་2014་15ལས་འདི་ཚུ་ང་བཅས་ར་ག་ར་གིས་མཁྱེན། ཏེ་རྒཔོ་འདི་ཚུ་ལུ་ཏེ་ཤེས་ཚད་དང་ལྡན་མི་གི་ཁྱད་ཆོས་དང་ལྡན་མི་གི་ཏེ་ཞབས་ཏོག་ཕུལ་དགོ་པས་ཟེར་འབད་ཞིནམ་ལས་ཏེ་རྒེད་འོག་ཨེཌ་མི་ནིས་ཊེ་ཊིབ་ཨོ་ཕི་སར་ཟེར་རྒེད་འོག་བདག་སྐྱོང་ཅིག་འོང་ནུག་ཟེར་ཞུ་ནི་སྦེ་ཨིན་ལགས། ད་རྒྱལ་དྲུང་གི་ཚབ་མ་བཟུམ་ཅིག་སྦེ་རྒེད་འོག་བདག་སྐྱོང་འདི་འགོ་བཙུགས་བཞག། རྒྱལ་དྲུང་འདི་ཏེ་ང་བཅས་ཀྱིས་ཕྱིར་བཏོན་བཏང་ནི་ཨིན་རུང་འདྲ། ཆ་མེད་བཏང་ནི་ཨིན་རུང་འདྲ། བཏང་མ་ཚུགསཔ་ཨིན་རུང་འདྲ། མ་བཏངམ་ཨིན་རུང་འདྲ། ད་ཨ་ནི་སྦེ་ལུས་སོ་ནུག་ཞུ་ནི་སྦེ། ཨ་ནི་རྒྱལ་ཁབ་ཆུང་ཀུ་ཅིག་ནང་ལུ་ལཱ་འབདཝ་ད་ལུ་ལམ་ལུགས་འདི་ཧིང་སངས་ས་སྦེ་ཐུགས་ཐག་བཅད་མི་འདི་གིས་འབད་བཅད་འབད་དུམ་སྦེ་ཅེཀ་མ་གནངམ་ད་ལུ་ཏེ་ད་ཨ་ནི་སྦེ་གནང་སྡོདཔ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་གནང་སྡོད་པའི་ངང་ལས་གདུང་འགྲམ་འདི་མང་ཤོས་ཅིག་གཞུང་གུ་ར་ཕོག་འོང་ཟེར་ཞུ་ནི་སྦེ། གཞུང་ཟེརཝ་ད་ལུ་བཙག་འཐུ་ལས་གྲུབ་པའི་གི་གཞུང་ཟེར་ཞུཝ་མེན་ལགས། ང་བཅས་རའི་རྒྱལ་ཁབ་ཀྱི་སྐུ་གྱོང་འདི་རྒྱལ་ཁབ་ལུ་ཕོག་འོང་ཟེར་ཞུ་ནི་སྦེ། སྐུ་གྱོང་ཟེརཝ་ད་ལུ་ཁོང་གིས་ལཱ་མ་འབད་བར་ཁོང་གི་དངུལ་ཕོགས་འདི་རྒྱལ་ཁབ་ལུ་སྐུ་གྱོང་ཨིན་མས་ཟེར་ང་གིས་ཞུཝ་མེན་ལགས། ང་བཅས་ར་སྲིད་བྱུས་གཅིག་ཁར་སྒྲིག་མ་ཚུགས་པའི་གི་སྐུ་གྱོང་འདི་དེ་སྦེ་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་ལྟོ་ང་གིས་ལན་འདི་ཐད་ཀར་དུ་ཞུ་ནི་གི་མི་སེར་དང་རྒྱལ་དྲུང་འདི་ཚུ་གིས་གསན་ཏེ་ཡོད་པ་ཅིན་དེ་ལུ་ཁོང་གི་ཐུགས་ཁར་བབས་པའི་གི་ལན་ཞུ་མི་ཚུགས་པས། ཞུ་ནི་གི་དབང་ཚད་བརྒྱ་ཆ་ལས་བརྒྱ་ཆ་ང་བཅས་ནང་ཡང་མིན་ནུག། དབང་ཚད་བརྒྱ་ཆ་ལས་བརྒྱ་ཆ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཕྱག་ལུ་ཡང་མིན་ནུག་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་རྒེད་འོག་འགོ་ཁྲིདཔ་གསརཔ་ལྷོད་མི་འདི་ཚུ་དང་གཅིག་ཁར་ང་བཅས་གསུང་གྲོས་གནང་ཞིནམ་ལས་ཁག་ཆེ་བས་ཟེརཝ་ཙམ་ཅིག་སྦེ་མེན་པར་ཁག་ཆེ་བ་ཅིན་ག་དེ་སྦེ་ཆེ་ན། རྒྱལ་དྲུང་འདི་ཚུ་གིས་འབད་མི་ལཱ་འདི་རྒེད་འོག་བདག་སྐྱོང་ཚུ་གིས་ག་ཅི་སྦེ་འབད་མ་ཚུགསཔ་ཨིན་ན། ཏེ་མ་པ་ཏེ་ལོ་རྒྱུས་ཧེ་མ་ཡང་སླབ་ཅི་ལགས། མང་ཤོས་ཀྱིས་ཤེསཔ་ཨིན་མས། རྒྱལ་དྲུང་འདི་ཁོང་རའི་གཡུས་ཁ་ལས་ཀྱི་ཁྱད་ཚད་དང་ལྡན་མི་གི་མི་ངོམ་ཅིག་བཙག་འཐུ་འབད་ཡི་ཟེར། རྒེད་འོག་བདག་སྐྱོང་འདི་གཞུང་གིས་སྦེ་གནས་སོར་བཏང་དཔ་མས་ཟེར། ལེགས་ཤོམ་སྦེ་འབད་དེ་མནོ་བ་ཅིན་འདི་གནས་སོར་ཡར་འགྱོཝ་མས་ཟེར། ཨོ་ཏོ་ཏོ་མིན་ནུག། ཁོ་གནས་སོར་ཅིག་བཏང་དགོ་པས་ཟེར་བ་ཅིན་དབང་ཚད་ང་བཅས་ཕྱག་ལུ་མིན་ནུག་ཟེར། ཏེ་རྒེད་འོག་འགོ་ཁྲིདཔ་ཚུ་གིས་དེ་སྦེ་གསུང་གནང་མི་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ག་ར་ང་བཅས་ཁ་སླབ་སླབ་འབད་ནི་འདི་གིས་ད་ཏེ་ལཱ་འབད་དགོ་བཞག་དགོ་འདི་ཚུ་ཅིག་ཨིན། ཏེ་ད་དབང་ཚད་བརྒྱ་ཆ་ལས་བརྒྱ་ཆ་ཡང་ང་བཅས་ལག་པར་མེདཔ་སྦེ་འབད་ནི་འདི་གིས་ད་ནཱ་ལས་ཕར་རྒེད་འོག་འགོ་ཁྲིདཔ་འདི་ཚུ་གསརཔ་ལྷོདཔ་ཅིག་ཏེ་ང་བཅས་ཀྱིས་ལོ་རྒྱུས་ཅིག་སླབ། ཏེ་དེ་ནང་ཕར་ལུ་འབད་དགོཔ་བཞག་དགོཔ་གི་ཐུགས་ཐག་བཅད་ཚརཝ་ཅིག་ཏེ་དབང་གོ་སྐབས་ཅིག་ཞུ་སྦེ་ང་ཚོགས་ཁང་ནང་ལུ་སྙན་ཞུ་ཅིག་ཕར་འོང་ཟེར་ཞུ་ནི་སྦེ་ཨིན་ལགས། ལགས།